ད་ལྟོ་ང་གིས་ཞུ་མི་འདི་དངུལ་ཁང་འདི་ཚུ་དང་རྒྱལ་གཞུང་དངུལ་ལས་ཁུངས་འདི་གིས་གསན་ཏེ་ཡོད་པ་ཅིན་ཨ་ནི་ཐུགས་ལུ་ཚ་གྱང་དང་འདྲ་སྦེ་བསྣམས་ཏེ་གིས་སྦེ་རྒྱལ་ཁབ་ཆུང་ཀུ་ཅིག་འདི་ང་བཅས་གཅིག་ཁར་སྐྱོང་གེ་ཟེར་ཞུ་ནི་སྦེ་ཨིན་ལགས། ལགས་ལགས་སོ་ལགས་སོ། བཀའ་དྲིན་ཆེ་ལགས། ད་ཨ་ནེམ་ལས་བརྟེན་ཏེ་གིས་སྦེ་ང་བཅས་དྲི་བ་མཇུག་ཅིག་ད་མི་སེར་ནགས་ཚང་གི་འཐུས་མི་གིས་སྦེ་ཞབས་ཏོག་བློན་པོ་ལུ་དྲི་བ་ཅིག་ཡོད་པའི་གི་ཞུ་བ་འདུག། དྲི་བ་འདི་བཀོད་ད་ལགས། ལགས་སོ་བཀའ་དྲིན་ཆེ་ལགས། ཏེ་མ་པ་དྲི་བ་འདི་ཧེ་མ་ལས་དྲི་སྟེ་ར་ཨིན་ལགས། ཏེ་ནཱ་ལུ་ཞུ་བ་ལེ་ཤ་ཅིག་ར་ཕུལ་ཡི་ལགས། ཏེ་ཨིན་རུང་ཏེ་ད་རེས་ང་བཅས་ར་ཤར་ཕྱོགས་རྫོང་ཁག་གི་མི་སེར་ཚུ་གི་ཏེ་གནས་སྟངས་དང་གནས་ཚད་འདི་ག་དེམ་ཅིག་ཁར་ལྷོད་དེ་ཡོད་ག་དེ་ཚུ་ཏེ་གསན་ཚུགས་ནི་མས་ཟེར་ཏེ་ང་རའི་ཁ་ཐུག་ལས་ལོག་སྟེ་ཐུགས་ཀྱི་དྲན་གསོ་བཟུམ་ཅིག་སྦེ་ཏེ་དྲི་བ་ཞུ་མི་འདི་འདི་ཨིན་ལགས། ཏེ་དེ་ཡང་ཏེ་མོང་སྒར་རྫོང་ཁག་གི་ཏེ་མོང་སྒར་དང་བཀྲ་ཤིས་སྒང་གི་གཞུང་ལམ་ས་གནས་ཤེལ་ཆུ་ལས་སྦེ་ཏེ་མར་ངང་ལམ་གྱི་གཞུང་ལམ་གུ་མཐུད་ནི་གི་ཏེ་མགྱོགས་ལམ་ཅིག་བསལ་ནི་སྦེ་ཏེ་དང་པ་ར་ཏེ་གཞུང་གི་ཁ་ཐུག་ལས་འབད་དེ་འབད་རུང་རྒྱལ་ཡོངས་ཀྱི་དུས་ཆེན་གྱི་སྐབས་ལུ་ར་ཏེ་ཁས་བླངས་ཅིག་གནང་། ཏེ་དེའི་ཤུལ་ལས་ཏེ་མི་རྗེ་ཞབས་ཏོག་བློན་པོ་གི་ཁ་ཐུག་ལས་འབད་རུང་ཏེ་ཕར་ཤར་ཕྱོགས་ཀྱི་རྫོང་ཁག་གི་མི་སེར་ཚུ་གི་ཏེ་མཐའ་དོན་ལུ་ཏེ་ཐུགས་བཞེད་གནང་སྟེ་གིས་སྦེ་ཏེ་མགྱོགས་སུ་སྦེ་བཏོན་གནང་ནི་སྦེ་ཏེ་ཁས་བླངས་ང་བཅས་ར་མི་མང་ལུ་ཕུལ་གནང་ཡི་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ཏེ་དེ་སྦེ་གི་སྤྱི་ཚོགས་ནང་ལུ་ཏེ་དྲི་བ་ཞུཝ་ད་ད་རེས་སྔོན་འགྲོ་གི་བརྟག་ཞིབ་འདི་ཚུ་ཏེ་ཧ་ལམ་ཅིག་མཇུག་བསྡུ་བའི་གི་ཏེ་ལོ་རྒྱུས་ཅིག་སྦེ་ནཱ་ལུ་སྙན་ཞུ་ཕུལ་གནང་དེས་ཟེར་ཞུ་ནི་ལགས། ཏེ་ད་རེས་འབདཝ་ད་ཏེ་གནས་ཚད་འདི་བརྟག་ཞིབ་ཀྱི་གནས་གཞི་གུ་འདི་ར་ཡོད་པས་ན་ཏེ་ལཱ་འདི་ནམ་ཅིག་ཁར་འགོ་བཙུགས་ཚུགས་ག་ཟེར་བའི་གི་ཏེ་ཞུ་བ་ཨིན་ཟེར་ཞུ་ནི་ལགས། ཏེ་འདི་ཚུ་ཏེ་གཞུང་ག་ར་བྱོན་ཏེ་འབད་རུང་ཏེ་ད་ཅི་ནཱ་མི་རྗེ་བློན་ཆེན་གྱིས་ཡང་ནཱ་ཞུ་གནང་སྟེ་ཏེ་ང་བཅས་ར་རྒྱལ་ཁབ་ནང་མཐུན་རྐྱེན་མི་མང་ལུ་ཕན་ཐོགས་པའི་གི་རྒྱལ་ཁབ་ལུ་ཕན་ཐོགས་པའི་གི་མཐུན་རྐྱེན་ཅིག་འདི་ལམ་འདི་ར་ཨིན་མས་ཟེར་ཞུ་ནི། ཏེ་ལམ་འདི་གི་ནང་ན་ལས་ཡང་མི་མང་མང་ཧེང་ཟེརཝ་ཅིག་ལུ་ཏེ་ཕན་ཐོགས་པའི་གི་ལམ་འདི་གུ་གཙོ་རིམ་སྒྲིག་སྟེ་སྦེ་གནང་པ་ཅིན་ཏེ་བཟའ་ཟླ་བཟོ་བ་གི་འཆམ་ཆིམ་གུང་པ་གཉིས་དང་གསུམ་གྱི་དོན་ལས་རྩི་ནག་བཏང་ནི་དང་ཏེ་རྡོ་རུག་བཞིབ་ནི་ཡོད་པ་འདི་ཏེ་ཨ་ནི་གཞུང་ལམ་འདི་ང་རའི་ཁ་ཐུག་ལས་འབད་བ་ཅིན་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་མཇལཝ་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཏེ་འདི་ཚུ་ཏེ་ནམ་ཅིག་ཁར་ཏེ་ད་ལྟོ་གཞུང་ཡང་ཏེ་ཅིག་ཏེ་ང་བཅས་ར་གི་གནས་ཡུན་ཡང་རྫོགས་རནམ་མས། ཏེ་མ་པ་མ་འོངས་པ་གི་འདི་ཚུ་གི་འཕྲོ་མཐུད་དེ་ར་མཛད་ནི་འོང་ལགས། ཨིན་རུང་ཏེ་ད་རེས་ཀྱི་གནས་ཚད་བཟུམ་ཅིག་འབད་བ་ཅིན་ག་དེམ་ཅིག་ཁར་ལྷོད་དེ་ཡོད་ག་ཏེ་ནཱ་ལུ་སྙན་ཞུ་ཅིག་ཞུ་གནང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། ཏེ་དྲི་བ་འདི་ཞབས་ཏོག་བློན་པོ་གི་ཧོངས་ལས་དེ་གི་ལན་ཅིག་ཚུར་མར་ལུ་ཞུ་ད་ལགས། ལགས་སོ། བཀའ་དྲིན་ཆེ་ལགས། ཏེ་མཇུག་གི་དྲི་བ་གི་ལན་ཕུལ་ནི་གི་གོ་སྐབས་གནང་མི་འདི་ལུ་ཏེ་མི་རྗེ་ཚོགས་དཔོན་མཆོག་ལུ་བཀའ་དྲིན་ཆེ་ཞུ་ནི་ལགས། ནཱ་འཐུས་མི་གིས་སྨང་ཁ་ལུ་ཏེ་ཞུ་དོ་བཟུམ་ཨིན་ལགས། ཤར་ཕྱོགས་རྫོང་ཁག་ནང་ལུ་ལམ་གཅིག་གིས་ཕན་ཐོགས་ཟེར་བ་ཅིན་འདི་ཨ་ནི་ལམ་འདི་ཨིན་ཞུ་ནི་ལགས། བཀྲ་ཤིས་སྒང་མོང་སྒར་བཀྲ་ཤིས་གཡང་རྩེ་དེ་ལས་པདྨ་དགའ་ཚལ་ཨ་ནི་རྫོང་ཁག་བཞི་ལུ་འདི་ཐད་ཀར་དུ་ཕན་ཐོགས་པའི་གི་གཞུང་ལམ་འདི་ཏེ་ས་གནས་གསེར་རི་ཆུ་ལས་ཏེ་ཀུ་རི་གོང་རི་འཛོམས་ས་ལུ་ཨ་ནི་ལམ་འདི་ཨིན་ཞུ་ནི་ལགས། ད་ཨ་ནི་འབདཝ་ད་ལུ་དེ་ང་བཅས་ཀྱིས་ཧེ་མ་ཏེ་ཞུ་དོ་བཟུམ་སྦེ་ཧེ་མ་འཆར་གཞི་ནང་ལུ་ཡང་མེད། ཧེ་མ་ང་བཅས་ཀྱི་ཏེ་ལམ་གྱི་འཆར་གཞི་ཨམ་འདི་ནང་ལུ་ཡང་མེད། ཏེ་ང་བཅས་ཀྱིས་འདི་རོགས་ས་གནས་ནང་ལུ་ཏེ་རོགས་མི་སེར་འདི་ཚུ་གིས་ཞུ་བ་ཕུལ་ཏེ་གིས་སྦེ་ང་བཅས་ས་གནས་ནང་ལུ་ཏེ་ལེགས་ཤོམ་སྦེ་ང་བཅས་ཀྱིས་ཏེ་ཕར་ལུ་ས་གནས་ཀྱི་གོམས་འདྲིས་འདི་ང་བཅས་ལུ་ལེགས་ཤོམ་སྦེ་ཡོད་ནི་འདི་གིས་ཨ་ནི་ལམ་འདི་ཏེ་ང་བཅས་ཀྱིས་གསརཔ་སྦེ་ཏེ་མི་རྗེ་བློན་ཆེན་གྱིས་གནམ་ལོ་2019ལུ་མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་གྱི་དུས་ཆེན་གྱི་ཉིནམ་ལུ་ཏེ་ཞལ་གྱིས་བཞེས་པའི་གི་ཏེ་ད་ལམ་ཅིག་ཨིན་ཞུ་ནི་ལགས། ཏེ་ཕན་ཐོགས་ཀྱི་སྐོར་ལས་ཞུ་བ་ཅིན་ཏེ་ད་ཞུ་བའི་མི་ཚད་ཏེ་ད་ཅི་ཞུ་དོ་བཟུམ་སྦེ་ཤར་ཕྱོགས་རྫོང་ཁག་ལུ་ཕན་ཐོགས་པ་ཅིན་ཏེ་ཕན་ཐོགས་ཤོས་ཅིག་དེ་ར་གཞུང་ལམ་འདི་ཨ་ནི་ཨིན་ཞུ་ནི་ལགས། ད་ཨིན་རུང་ལམ་འདི་ཏེ་ད་སོ་ནམ་ཞིང་ལམ་བཟུམ་སྦེ་ཆུང་ཀུ་མེན་ནི་འདི་གིས་ད་ལམ་འདི་ནཱ་བུ་གིས་ག་དེམ་ཅིག་མཁྱེན་ལགས། ཏེ་རྒྱལ་པོ་ཤིང་ལས་མར་ངང་ལམ་ལུ་ཏེ་འགྱོཝ་ད་ལུ་ཏེ་ད་བྱ་གི་སྐེད་པ་བཏོག་སྟེ་གིས་སྦེ་ཏེ་འགྱོ་དགོ་དོ་བཟུམ་སྦེ་ར་ཨ་ནི་ལམ་འདི་དེ་བ་ཏེ་ད་ཅོར་ཏེ་སྦེ་ཐོན་འོང་ཞུ་ནི་ལགས། ཨ་ནི་འབདཝ་ད་ལས་འགུལ་སྦོམ་ཅིག་ར་ཏེ་ང་བཅས་ཀྱིས་བརྩམ་དགོ་པས་མནོ་སྟེ་གིས་སྦེ་ཏེ་ལས་འགུལ་འདི་ཏེ་འགོ་མ་བཙུགས་པའི་ཧེ་མ་ལུ་མ་གཞི་ཏེ་གཅིག་ལས་མནོ་བསམ་བཏང་པ་ཅིན་ཏེ་ང་བཅས་ར་གི་འཇིག་རྟེན་ཕལ་པ་གི་ཏེ་ད་མི་ཁ་ལུ་འབད་བ་ཅིན་ཏེ་ཨེགསི་ཀེ་ཝེ་ཊར་འདི་ཕར་ས་གོ་ནང་ལུ་ཏེ་ཕབ་ཅིག་ཏེ་ལམ་འདི་འགོ་བཙུགས་ཡི་ཟེར་དེ་སྦེ་ཐུགས་བཞེད་ནི་ཨིན་པས། ཏེ་ང་བཅས་ད་ང་བཅས་ར་ཡི་ང་བཅས་འདི་ཚུ་གི་འཐུས་མི་ང་བཅས་འདི་ཚུ་གི་ཏེ་ད་ཐུགས་ཁ་ལུ་འདི་ཏེ་ཨེགསི་ཀེ་ཝེ་ཊར་མེན་པར་འབད་ཞིནམ་ལས་ནི་ཌི་པི་ཨར་འདི་ལས་འགུལ་གྱི་སྙན་ཞུ་གི་ཡི་གུ་འདི་འགོ་བཙུགས་པའི་སྒང་ལས་ཏེ་ལས་འགུལ་འདི་འགོ་བཙུགས་ཡི་ཟེར་ཏེ་ཐུགས་བཞེད་བཞེས་ད་རུང་ཏེ་བཏུབ་པས་ཟེར་མནོཝ་མས་ལགས། ད་ཨ་ནི་འབད་ནི་འདི་གིས་ད་རེས་ང་བཅས་ཀྱིས་ལམ་འདི་འགོ་བཙུགས་བཟུམ་ཅིག་ཨིན། ལས་འགུལ་གྱི་ཁ་གསལ་གྱི་ཡི་གུ་འདི་ཏེ་ད་ང་བཅས་ཀྱིས་ག་དེམ་ཅིག་ཁག་ཆེ་ལགས། ད་རིས་ཌི་པི་ཨར་འདི་ལེགས་ཤོམ་སྦེ་མ་རྐྱབ་པ་ཅིན་ད་རིས་ནངས་པ་དཀའ་ངལ་ག་ཏེ་ཐོན་ཏེ་འདུག་ག་ཏེ་ང་གིས་ཁ་གསལ་སྦེ་ཞུ་དགོཔ་མིན་འདུག་ལགས། ལོ་ངོ་བཅུ་ཕྲག་ལས་འགྱོ་སྟེ་འབད་ཞུ་རུང་ཌི་པི་ཨར་འདི་ལེགས་ཤོམ་མེད་པ་ཅིན་ཨ་ནི་ལས་ལྟ་སྟངས་འདི་གིས་སྦེ་ཏེ་ནངས་པ་གནངས་ཚེ་ལཱ་འབད་བའི་གི་ནམ་དུས་ལུ་ཏེ་དཀའ་ངལ་ག་དེ་སྦེ་ཐོན་དོ་ཡོདཔ་ཨིན་ན་ཏེ་ནཱ་བུ་གིས་ག་དེམ་ཅིག་མཁྱེན། ད་ཨ་ནི་འབད་ནི་འདི་གིས་གཙོ་བོ་ཅིག་ང་བཅས་རའི་ཁག་ཅིག་དུས་ཚོད་ཅིག་ཌི་པི་ཨར་ལུ་བྱིན་དགོ་པས་མནོ་སྟེ་གིས་སྦེ་ཏེ་ཌི་པི་ཨར་འདི་ཏེ་ཌི་པི་ཨར་འདི་འབད་ཐངས་ཀྱི་ལམ་ལུགས་ཅིག་འདུག་ཞུ་ནི་ལགས། སླབ་ཚེ་ཌི་པི་ཨར་ཟེར་ཁ་གསལ་གྱི་སྙན་ཞུ་གི་ལས་འགུལ་གྱི་ཁ་གསལ་སྙན་ཞུ་ཟེར་མི་འདི་འདི་ནང་ལུ་ནང་གསེས་སྦེ་བལྟ་བ་ཅིན་འདི་འདི་ནང་ལུ་ལཱ་ལེ་ཤ་ཡོད་པའི་ནང་ལས་གཙོ་བོ་དྲུག་དེ་ཅིག་འདུག། དཔྱེ་འབད་བ་ཅིན་ཨིན་སེབ་ཤཱན་རི་པོརཊ་ཟེར་མངོན་མཐོ་གི་སྙན་ཞུ་ཟེར། དེ་བཟུམ་སྦེ་ཏེ་ད་བརྟག་ཞིབ་ཀྱི་སྙན་ཞུ་ཟེར། ས་ཁམས་བརྟག་དཔྱད་ཀྱི་སྙན་ཞུ་ཟེར་འདུག་ལགས། དེ་བཟུམ་སྦེ་ཏེ་རང་བཞིན་གནས་སྟངས་ལུ་ཕན་གནོད་ཡོད་ག་མེད་ག་གི་ཨི་ཨའི་ཨེ་གི་རི་པོརཊ་ཅིག་བཀལ་དགོ་པས་ལགས། དེ་ལས་བཟོ་བཀོད་ཀྱི་དེ་ལས་གནས་ཚད་ཀྱི་རྩིས་ཁྲ་འདི་ཚུ་ག་ར་འབདཝ་ད་ལུ་ཏེ་འདི་ནང་ལུ་ལེ་ཤ་འདུག་ཞུ་ནི་ལགས། ད་ད་རིས་གསེར་རི་ཆུ་དང་ཀུ་རི་གོང་རི་འཛོམས་ས་གི་ལམ་འདི་གནས་ཚད་ག་ཅི་ལུ་ལྷོད་དེ་ཡོད་ཟེར་བ་ཅིན་ད་ཅི་ང་གིས་གོང་ལུ་ཞུ་དོ་བཟུམ་སྦེ་ཨ་ནི་མངོན་མཐོ་དང་བརྟག་ཞིབ་དེ་ལས་ས་ཁམས་རིག་པ་རྩིས་ཁྲ་འདི་ཚུ་ག་ར་ང་བཅས་ཀྱིས་བཏོན་ཚར་ཏེ་གིས་སྦེ་རོགས་དེ་གི་ནང་ལུ་ཏེ་ད་ཁག་འབག་གི་ང་བཅས་ལུ་ཚར་གཉིས་དེ་ཅིག་ར་ཏེ་སྙན་ཞུ་ང་བཅས་ལུ་ཕུལ་ཏེ་གིས་སྦེ་ང་བཅས་ཀྱིས་མཐའ་མཇུག་གི་འགྱུར་བ་འདི་ཚུ་ཏེ་དུམ་གྲ་ཅིག་འབད་དགོཔ་འདུག་ཟེར་ང་བཅས་ཀྱིས་ལོག་ཁོང་ལུ་ཕུལ་ད་ཡི། ད་ཨ་ནི་འབད་ནི་འདི་གིས་ད་ཁོང་གི་ཕའི་ནལ་རི་པོརཊ་འདི་ཏེ་ཤུལ་མམ་གྱི་ཟླཝ་ནང་ལུ་ར་ཁོང་གིས་ང་བཅས་ལུ་ཏེ་དེ་སྦེ་སྤྲོད་ནི་ཞུ་ནི་ལགས། ད་མངོན་མཐོ་གི་ང་བཅས་ཀྱིས་རྩིས་ཁྲ་ཅིག་ཕབ་སྟེ་བལྟཝ་ད་ལུ་ཏེ་ཀི་ལོ་མི་ཊར་འདི་ག་དེམ་ཅིག་ཐོན་དེས་ཟེར་བ་ཅིན་59.72་ཀི་ལོ་མི་ཊར་ཨ་ནི་ཅིག་ཐོན་པས་ཞུ་ནི་ལགས། ད་འདི་གི་རྩིས་ཁྲ་འདི་ཁོང་གིས་ཧ་ལམ་ཅིག་ཐེར་འབུམ་གསུམ་དེ་ཅིག་ཁ་ལས་ཏེ་ད་དེ་སྦེ་སྤར་མས་ཞུ་ནི་ལགས། དེ་ཚུ་ག་ར་ཏེ་ཁོང་གིས་ཧ་ལམ་ཅིག་འབད་ཚར་ནུག། ཏེ་ང་བཅས་ཀྱིས་མཇུག་ལུ་ཏེ་འགྱུར་བ་ཨ་ཙི་རེ་འབད་དེ་གིས་སྦེ་ཏེ་ལོག་སྟེ་ར་ང་བཅས་ལུ་ཏེ་འབག་ཤོག་ཟེར་བའི་འདི་ཁོང་ལུ་ཟླཝ་དག་པ་ཅིག་བྱིན་ཏེ་གིས་ཡོད། ཨ་ནི་འདི་ཤུལ་མམ་གྱི་ཟླཝ་ནང་